འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྔ་དྲོ་བདེ་ལེགས་དང་སྐུ་གཟུགས་བཟང་ཟེར་ཞུ་གེ། ད་ད་རེས་རྒྱལ་སྲས་ལག་ལེན་གྱི་ཆོས་བཤད་འཕྲོ་མཐུད་མདོར་བསྡུས་ཅིག་ཞུ་བཞག་དགོ་པས། ད་དུས་ཚོད་མ་ཐོབ། གཞན་ཕྱི་རུ་ཁ་ཞུ་རུང་ཐུབ་པས། དེ་འབདཝ་ད་ནཱ་ང་སྡོད་ས་འདི་ཁོ་ཐང་ཁ་མས། ད་ཁོ་ཐང་ཁ་ལུ་ད་དེ་ལས་ང་བཅས་ར་ཨིན་ཊར་ནེཊ་གི་བརྒྱུད་ལམ་འདི་ལེགས་ཤོམ་མེད་པ་ལུ་བརྟེན་ཏེ་གིས་སྦེ་ཏེ་ཕྱི་རུ་ཁ་ལས་རྩ་ལས་ར་འགྱོ་ར་མི་བཏུབ་པས། ད་ཨ་ནི་འབད་ནི་འདི་མདོར་བསྡུས་ཅིག་རྒྱུན་མ་ཆདཔ་ཅིག་ཞུ་བཞག་དགོ་ནི་མས། ད་ཁ་ཙ་ཡང་གོང་ལུ་མཆོད་བརྗོད་འདི་ཞུ་ཚར་ཡི། ད་ནཱ་ལས་ཕར་རྩོམ་པར་དམ་བཅའ་འདི་ཞུ་ནི། ད་རྩོམ་པར་དམ་བཅའ་ཟེར་བ་ཅིན་ད་ནི་རྒྱལ་སྲས་ལག་ལེན་མཛད་མི་དངུལ་ཆུ་ཐོགས་མེད་བཟང་པོ་གིས་ཏེ་རྒྱལ་སྲས་ལག་ལེན་གྱི་བསྟན་བཅོས་འདི་ཏེ་མཛད་ནི་སྦེ་ཁས་བླངས་དམ་བཅའ་བཞེསཔ་ཨིན་པས། ད་ཨ་ནི་ཞུ་ནི། ད་དེ་ཡང་ག་དེ་སྦེ་གསུངས་ནུག་ཟེར་བ་ཅིན། ཕན་བདེའི་རྒྱུ་ནི་རྫོགས་པའི་སངས་རྒྱས་རྣམས། དམ་ཆོས་སྒྲུབ་ལས་བྱུང་སྟེ་དེ་ཡང་ནི། དེའི་ལག་ལེན་ཤེས་ལ་རག་ལས་པས། རྒྱལ་སྲས་རྣམས་ཀྱི་ལག་ལེན་བཤད་པར་བྱ། ཟེར་གསུངས་པས། ད་རྒྱས་བཤད་ཞུ་ལོང་མིན་ནུག། མདོར་བསྡུས་ཅིག་སྦེ་ཞུ་དགོ་པས། ཕན་བདེའི་རྒྱུ་ནི་ཟེར་བ་ཅིན་ད་ང་བཅས་ར་འགྲོ་བ་སེམས་ཅན་ག་ར་ལུ་ལུས་ངག་ཡིད་གསུམ་ག་ཅི་ལུ་འབད་ས་ཅི་རུང་ཕན་ཐོགས་ནི་འདི་དགོ། བདེ་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་ནི་དགོ། ད་ཨ་ནི་འབདཝ་ད་ཕན་ཐོགས་ཏོག་ཏོ་བདེ་ཏོག་ཏོ་དགའ་ཏོག་ཏོ་སྐྱིད་ཏོང་ཏོ་འདི་ཏེ་དེ་ལས་ག་གིས་སྦེ་བྱུང་ནི་ཡོདཔ་ཨིན་ན་ཟེར་བ་ཅིན་ག་གིས་སྦེ་བྱུང་ནི་མིན་ནུག་པ། དེ་ལས་ང་བཅས་ད་ཨ་ནི་ཕན་པ་དང་བདེ་བ་ཐམས་ཅད་ཀྱི་འབྱུང་ཡུལ་གྱི་གནས་དེ་གི་འབྱུང་ས་བཟུམ་འདི་ཡང་དག་པར་རྫོགས་པའི་སངས་རྒྱས་ཨིན་གསུངས། རྫོགས་པའི་སངས་རྒྱས་རྣམས། ག་དེ་སྦེ་ཟེར་བ་ཅིན་ཏེ་ཡང་དག་པར་རྫོགས་པའི་སངས་རྒྱས་ཟེར་མི་འདི་བསྐལ་པ་མང་པོའི་བར་དུ་ལུ་ཚོགས་བསགས་སྒྲིབ་སྦྱང་འབད་དེ་གིས་སྦེ་སེམས་ཅན་གྱི་དོན་མཛད་ནི་གི་ཁས་བླངས་དམ་བཅའ་འབད་མི་འདི་ཚུ་མཐར་ཕྱིན་ཏེ་གིས་སྦེ་དེ་གི་ཕྱག་ལཱ་འདི་ཚུ་ག་ར་གྲུབ་འབྲས་ཐོན། དེ་གི་ཞིབ་འཚོལ་འདི་ཚུ་ག་ར་མཐར་ཕྱིན་མི་ཅིག་འབད་ནི་འདི་གིས་ཏེ་རྫོགས་པའི་སངས་རྒྱས་འདི་གིས་སེམས་ཅན་ལུ་མཛད་ཚད་ཅིག་སེམས་ཅན་ལུ་གསུང་ཚད་ཅིག་ཆ་རོགས་འབད་ཚད་ཅིག་འདི་ཕན་ཐོགས་ནི་ཙང་ཙ་ར་གསུང་ནི་མ་གཏོགས་ཏེ་དེ་ལས་རང་རང་སོ་སོ་ལུ་གནོད་ནི་འདི་མི་གསུང་མས་པ། ཏེ་གནོད་ནི་གི་སྐོར་གསུང་མི་འདི་གནོད་ནི་འདི་ཕར་སྤང་དགོ་ཟེར་གསུངམ་མ་གཏོགས་གནོད་ནི་འདི་ལག་ལེན་འཐབ་དགོ་ཟེར་མི་གསུང་མས་པ། ད་ཨ་ནི་འབད་ནི་འདི་གིས་ཕན་པ་དང་བདེ་བ་ཐམས་ཅད་ཀྱི་རྒྱུ་ནི་འབྱུང་ཁུངས་ངོ་མ་འདི་རྫོགས་པའི་སངས་རྒྱས་རྣམས་ཨིན་ཟེར། ཏེ་རྫོགས་པའི་སངས་རྒྱས་རྣམས་ཁོ་ར་ག་གིས་སྦེ་རྫོགས་པའི་སངས་རྒྱས་ཟེར་མི་ཅིག་གྲུབ་ནི་ཡོདཔ་ཨིན་ན་ཟེར་བ་ཅིན་ཏེ་དེ་སྦེ་གྲུབ་ནི་མིན་ནུག་པ། དེ་ལས་ང་བཅས་ར་ད་གོང་ལུ་ཞུ་དོ་བཟུམ་སྦེ་ར་དེ་ལས་ང་བཅས་ར་སངས་རྒྱས་ཀྱིས་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་བར་དུ་བསོད་ནམས་དང་ཡེ་ཤེས་ཀྱི་ཚོགས་དཔག་ཏུ་མེད་པ་བསགས། ད་ཨ་ནི་གི་གནས་སྐབས་ནང་ལུ་དཀའ་བ་དཔག་ཏུ་མེད་པ་སྤྱད་དེ་གིས་སྦེ་སྒྲུབ་མི་འདི་ལུ་དམ་པའི་ཆོས་ཟེར་སླབ་མས་པ། ང་བཅས་ར་ཆོས་ཟེར་མི་འདི་ཏེ་ཁ་ཙ་གོང་ལུ་ཞུ་དོ་བཟུམ་སྦེ་ཤེས་བྱ་ཡི་ཆོས་ཡོད། ཤེས་བྱ་ཡི་ཆོས་ཀྱི་ནང་ཁོངས་ནང་ལུ་ཡང་ད་ང་བཅས་ར་འཛམ་གླིང་ནང་ལུ་ཆོས་ལུགས་མ་འདྲཝ་སོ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 ་ཡང་ཐོན་ནི་ཡོད། ཏེ་དེ་འབདཝ་ད་ད་ལྟོ་སངས་རྒྱས་ཀྱིས་གསུངས་མི་གི་ཆོས་འདི་ལུ་དམ་པའི་ཆོས་ཟེར། ག་བ་ཡང་ཁྱད་པར་དུ་འཕགས་པ་ཅིག་འབད་ནི་འདི་གིས་དམ་པའི་ཆོས། ག་བ་ཡང་ཁྱད་པར་དུ་ག་དེ་སྦེ་འཕགས་པ་ཟེར་བ་ཅིན་ད་ལྟོ་གོང་ལུ་ཞུ་དོ་བཟུམ་སྦེ་ད་དེ་ལས་ཁོ་གིས་གསུང་ཚད་ཅིག་འདི་སེམས་ཅན་ལུ་ཕན་ཐོགས་ནི་སེམས་ཅན་ལུ་བདེ་སྐྱིད་འབྱུང་ནི་ཙང་ཙ་ར་གསུངམ་ཨིན་མས་པ། ད་ཨ་ནི་ཁོ་གིས་སྒྲུབ་པའི་གི་དམ་པའི་ཆོས་འདི་ད་ཨ་ནི་ང་བཅས་ར་རྫོགས་པའི་སངས་རྒྱས་ཀྱི་འབྱུང་ཁུངས་ངོ་མ་འདི་དམ་པའི་ཆོས་འདི་ལུ་ཐུག་སྡོད་ནུག་པ་སྨོ། ད་ཨ་ནི་འབད་ནི་འདི་གིས་དམ་ཆོས་སྒྲུབ་ལས་བྱུང་སྟེ་ཟེར་ནི། ད་ཨ་ནི་དམ་པའི་ཆོས་ཚུལ་བཞིན་དུ་སྒྲུབ་པ་ལུ་བརྟེན་ཞིནམ་ལས་སངས་རྒྱས་ཨ་ནི་ལུ་བརྟེན་བྱུང་བྱུངམ་ཨིན་ཟེར། ད་དེ་འབདཝ་ད་ང་བཅས་ར་སེམས་ཅན་ཚུ་ལུ་དགོཔ་འདི་ཕན་པ་དང་བདེ་བ་དགའ་བ་དང་སྐྱིད་པ་འདི་ཨིན་མས་སྨོ། དེ་ག་ཏེ་ལས་བྱུངམ་སྨོ་ཟེར་བ་ཅིན་ཏེ་རྫོགས་པའི་སངས་རྒྱས་ཀྱིས་ང་བཅས་ལུ་ལམ་སྟོན་ལེགས་ཤོམ་ཅིག་མཛད་དེ་གིས་སྦེ་ང་བཅས་ར་གིས་དེ་ལག་ལེན་ཚུལ་བཞིན་དུ་འཐབ་པ་ལུ་བརྟེན་ཞིནམ་ལས་བྱུང་དགོ་པས་པ་ད། ཏེ་རྫོགས་པའི་སངས་རྒྱས་ཟེར་མི་ཅིག་དེ་ལས་གནམ་ལས་བབས་བབས་བཟུམ་ད་མར་ས་ལས་སྐྱེ་དགོཔ་བཟུམ་སྦེ་བྱུང་བྱུངམ་ཨིན་ན་ཟེར་བ་ཅིན་དེ་མེན། མ་གཞི་ནཱ་དམ་པའི་ཆོས་ཚུལ་བཞིན་དུ་སྒྲུབ་ཞིནམ་ལས་དེ་ལས་ལས་དགེ་སྡིག་གི་སྤང་བླང་འདི་ཚུ་ཚུལ་བཞིན་དུ་འབད། ཆོས་ཀྱི་གནད་དོན་འདི་ཚུ་ཚུལ་བཞིན་དུ་སྒོམ་ཞིནམ་ལས་བྱུང་དགོ་པས་པ་སྨོ། ད་ཨ་ནི་འབད་ནི་དམ་ཆོས་སྒྲུབ་ལས་བྱུང་སྟེ་ཟེར་གསུངམ་མས་པ་ད། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཕན་པ་དང་བདེ་བ་ཐམས་ཅད་ཀྱི་རྒྱུ་ནི་རྫོགས་པའི་སངས་རྒྱས་ཨིན་མས། རྫོགས་པའི་སངས་རྒྱས་དེ་དམ་པའི་ཆོས་སྒྲུབ་པ་ལས་བྱུང་པ་ཅིན་ད་དེ་འབད་ནི་འདི་གིས་ཡང་དམ་པའི་ཆོས་སྒྲུབ་མི་འདི་གིས་ཏེ་ལཱ་ག་ཅི་འབད་དགོཔ་སྨོ་ཟེར་བ་ཅིན་དམ་པའི་ཆོས་སྒྲུབ་མི་འདི་ད་སངས་རྒྱས་ནི་གི་ལཱ་འདི་འབད་དགོ་པས་པ་ད། དེ་ཡི་ལག་ལེན་ཤེས་ལ་རག་ལས་པས་ཟེར་དོ། ད་ང་བཅས་ར་ཆ་ཁྱབ་ཀྱིས་དེ་ལས་དམ་པའི་ཆོས་དེ་ཚུལ་བཞིན་དུ་སྒྲུབ་ད་ལུ་ཨ་ནི་གི་ལག་ལེན་འདི་ཤེས་དགོ་པས། དེ་ལས་ལཱ་འབད། དམ་པའི་ཆོས་ཚུལ་བཞིན་དུ་སྒྲུབ་ཐངས་ཀྱི་ལག་ལེན་ཟེར་བ་ཅིན་སྨོ། ད་ཨ་ནི་ཚུ་ང་བཅས་ར་གིས་འདི་ཚུ་ལཱ་འབད་འགྱོཝ་ད་ལུ་ཨ་ནི་གི་ལཱ་འབད་ཐངས་འདི་ཚུ་ཤེས་དགོ་པས་པ། ད་དེ་ལག་ལེན་ཤེས་ལ་རག་ལས་པས་ཟེར་མས་པ། སངས་རྒྱས་ཀྱི་གོ་འཕང་སྒྲུབ་ནི་འདི་དམ་པའི་ཆོས་འདི་གིས་སྒྲུབ་དགོ་པས། ད་སངས་རྒྱས་ཀྱིས་སེམས་ཅན་ལུ་ཕན་བཏགས་རུང་དམ་པའི་ཆོས་གསུངས་ཏེ་གིས་སྦེ་ཕན་བཏགས་དགོ་པས། ད་ཨ་ནི་ཚུལ་བཞིན་དུ་སྒྲུབ་པའི་གི་སྐབས་ཀྱི་གང་ཟག་འདི་ལུ་དེ་ལས་ང་བཅས་ར་སྐྱེས་བུ་ཆུང་ངུ་འབྲིང་ཆེན་པོ་ཟེར་དེ་ལས་ཨ་ནི་སྦེ་འདུག་པ། ཏེ་ད་ལྟོ་གཙོ་བོ་འདི་དེ་ལས་སྐྱེས་བུ་ཆེན་པོའི་གི་ལམ་འདི་བཤདཔ་ཨིན་མས་པ། ད་རྒྱལ་སྲས་ལག་ལེན་ཟེར་ད། ཨིན་ནི་འདི་གསུམ་ཆ་ར་གིས་ཤེས་ནི་ཡོད། ཨིན་རུང་གཙོ་བོ་འདི་སྐྱེས་བུ་ཆེན་པོའི་གི་ལམ་འདི་གཙོ་བོ་བཏོན་ཏེ་གིས་སྦེ་བཤདཔ་ཨིན་མས། དེ་ལག་ལེན་ཤེས་ལ་རག་ལས་པས་ཟེར་ག་ལས། ད་ཨ་ནི་ང་བཅས་ར་བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད་སྦྱོར་བ་ཕ་རོལ་ཏུ་ཕྱིན་པ་དྲུག་དང་བཅུ་ལ་སོགས་པའི་སྒོ་ནས་ཏེ་དེ་ལས་དམ་པའི་ཆོས་ཚུལ་བཞིན་དུ་སྒྲུབ་ནི་འདི་དེ་གི་ལག་ལེན་ཨིན་མས་པ། ད་ཨ་ནི་ཤེས་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཡོད་ཟེར་མས། རག་ལས་པས་ཟེར་ག། ད་ཨ་ནི་ལུ་ར་བརྟེན་ད་ང་བཅས་ར་གིས་ཆོས་དང་འཇིག་རྟེན་གྱི་ལཱ་ག་ཅི་འབད་ས་ཅི་རུང་དེ་ལས་དེ་གི་གྲུབ་འབྲས་འདི་ཐོན་དགོ་པ་ཅིན་ཨ་ནི་གྲུབ་འབྲས་འདི་ཐོན་ནི་གི་རྒྱུ་འདི་ཚུལ་བཞིན་དུ་སྒྲུབ་ཞིན་ན་བྱུང་དགོ་པས་པ་སྨོ། ད་ཨ་ནི་འབད་ནི་འདི་གིས་དེ་གི་ལག་ལེན་ཤེས་ལ་རག་ལས་ཟེར་ག་ལས། ད་ཨ་ནི་རྒྱུ་འདི་ཚུལ་བཞིན་དུ་སྒྲུབ་པ་ལུ་བརྟེན་ཞིན་ན་ཏེ་འབྲས་བུ་འདི་ཁྱད་པར་དུ་འཕགས་པ་ཅིག་བྱུངམ་ཨིན་མས་པ། ད་ཨ་ནི་འབད་ནི་འདི་གིས་དེ་གི་ལག་ལེན་ཤེས་ལ་རག་ལས་པས་ཟེར། དེ་གི་ལག་ལེན་ཟེར་མི་འདི་ག་ཅི་སྨོ་ཟེར་བ་ཅིན་སངས་རྒྱས་ཀྱིས་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་པ་གྲངས་མེད་གསུམ་དུ་དེ་ལས་བསོད་ནམས་དང་ཡེ་ཤེས་ཀྱི་ཚོགས་དཔག་ཏུ་མེད་པ་བསགས། མཐར་མངོན་པར་རྫོགས་པར་སངས་རྒྱས་པས་སྨོ། ད་ཨ་ནི་བར་དུ་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་པ་གྲངས་མེད་གསུམ་དུ་ཚོགས་བསགས་དང་ཨ་ནི་ཚུ་དེ་ལས་སངས་རྒྱས་ཀྱི་དམ་པའི་ཆོས་ཟེར་དེ་ལས་ཕར་གསུངས་བཞག་མི་འདི་ད་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ར་གིས་ལག་ལེན་འཐབ་ནི་འདི་ཨིན་མས་པ། ད་ཨ་ནི་གི་ལག་ལེན་འདི་ཤེས་ཏེ་གིས་སྦེ་ད་དེ་ཚུལ་བཞིན་དུ་སྒྲུབ་ད་པ་ཅིན་ཏེ་དེ་གི་འབྲས་བུ་འདི་ཨིན་ཅི་མིན་ཅི་ར་ཐོབ་འགྱོ་ནི་མ་གཏོགས་ཅིག་ལག་ལེན་བཞིན་འབད་ཞིན་ན་འབྲས་བུ་བཞག་ནི་ཏེ་དེ་ལས་ད་བྱུང་ར་མི་བྱུང་མས་པ། ད་ཨ་ནི་འབད་ནི་དེ་གི་ལག་ལེན་ཤེས་ལ་རག། ད་དེ་འབད་ནི་འདི་གིས་རྒྱལ་སྲས་རྣམས་ཀྱི་ལག་ལེན་བཤད་པར་བྱ་ཟེར་གསུངས་མས། ད་རྒྱལ་སྲས་ཟེར་མི་འདི་ཁ་ཙ་གོང་ལུ་ཞུ་དོ་བཟུམ་སྦེ་ར་ཏེ་རྒྱལ་ཟེར་མི་འདི་སངས་རྒྱས་ལུ་ཞུཝ་ཨིན། བདུད་བཞི་གི་གཡུལ་ངོ་ལས་རྒྱལ་ནི་འདི་གིས་རྒྱལ་སྲས། སྲས་ཟེར་བ་ཅིན་ཏེ་སྲས་འདི་ལུ་སྐུ་ཡི་སྲས་གསུང་གི་སྲས་ཐུགས་ཀྱི་སྲས་ཟེར་གསུམ་ཞུ་ནི་ཡོད། ད་ཨ་ནི་མ་གཞི་གསུམ་ཆ་ལུ་གོ་བའི་ཁར་ལུ་དེ་གི་ནང་ཁོངས་ནང་ལུ་གཙོ་བོ་འདི་ཏེ་དེ་ལས་ད་ཐུགས་ཀྱི་སྲས་འདི་བྱང་ཆུབ་སེམས་དཔའ་ཨིན། ད་ཨ་ནི་བྱང་ཆུབ་སེམས་དཔའ་འདི་ལུ་གཙོ་བོ་བཟུང་ནི་ཨིན། ད་ཨ་ནི་རྒྱལ་སྲས་རྣམས་ཀྱི་ལག་ལེན་ནི་ཟེར་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ཐར་པ་དང་ཐམས་ཅད་མཁྱེན་པའི་གི་གོ་འཕང་སྒྲུབ་པའི་གི་ལག་ལེན། བསམ་པ་བྱང་ཆུབ་མཆོག་ཏུ་སེམས་བསྐྱེད། སྦྱོར་བ་ཕ་རོལ་ཏུ་ཕྱིན་པ་དྲུག་དང་བཅུ་དང་། ད་ས་བཅུ་ལམ་ལྔ་ཡི་སྤངས་རྟོགས་ཀྱི་ཡོན་ཏན་ཐམས་ཅད་ཚུལ་བཞིན་དུ་སྒྲུབ་པ་དེ། ད་སྒྲུབ་སྟེ་གིས་སྦེ་སངས་རྒྱས་ནི་དེ། ད་ཨ་ནི་བསྟན་བཅོས་རྒྱལ་སྲས་ལག་ལེན་ཤོ་ལོ་ཀ་37ཡོད་མི་འདི་གི་ནང་ཁོངས་ནང་ལུ་བཤད་པར་བྱ་ཟེར་གི་བཤད་ནི་ཨིན་ཟེར་གསུངས་མས། ད་ཨ་ནི་ལུ་རྩོམ་པར་དམ་བཅའ་ཟེར་ཞུ་ཡི། རྒྱལ་སྲས་རྣམས་ཀྱི་ལག་ལེན་བཤད་པར་བྱ་ཟེར་ད་ནང་ན་ཚིག་དེ་བཞིན་ཡོད་མི་འདི་ད་ཨ་ནི་མཇུག་ལས་དོན་ངོ་མ་ལུ་ཁོ་གིས་ཁས་བླངས་དམ་བཅའ་ཡོད་མས་སྨོ། ང་གིས་བསྟན་བཅོས་འདི་རྩོམ་ནི་ཨིན། ད་ཨ་ནི་བཟུམ་སྦེ་དང་པ་ར་མཆོད་པར་བརྗོད། ཡུལ་དམ་པ་ལུ་མཆོད་པར་བརྗོད། ད་ཡུལ་དམ་པ་ལུ་མཆོད་པར་བརྗོད་པའི་ཤུལ་ད་ཨ་ནི་གི་དགོས་པ་འདི་ཚུ་བསྟན་བཅོས་རྩོམ་པ་ལ་བར་ཆད་མི་འབྱུང་བ། རྩོམ་པ་མཐར་ཕྱིན་པའི་གི་ཆེད་དུ་ཡུལ་དམ་པ་ལ་མཆོད་པར་བརྗོད་པས། ད་བསྟན་བཅོས་རྩོམ་པ་པོ་རང་གི་རྒྱུད་ལ་བསོད་ནམས་དང་ཡེ་ཤེས་ཀྱི་ཚོགས་རྫོགས་ཏེ་གིས་སྦེ་ཏེ་སེམས་ཅན་ལུ་ཕན་ཐོགས་པའི་གི་བསྟན་བཅོས་ལེགས་ཤོམ་སྦེ་བརྩམ་ཚུགས་པའི་གི་མཆོད་པར་བརྗོད་མས་སྨོ། ཏེ་དེ་གི་ཤུལ་མ་ལུ་ཨིན་ཅི་མིན་ཅི་ར་ང་གིས་ཏེ་འགོ་བཙུགས་ཏེ་གིས་སྦེ་མཇུག་བསྡུ་ཚུགསཔ་ཅིག་འབད་ནི་ཨིན། ཨ་ནི་ཆ་ཚང་ཅིག་ཨ་ནི་ད་བསྟན་བཅོས་འདི་གི་ནང་ཁོངས་ནང་བཤད་ནི་ཨིན་ཟེར་ཁས་བླངས་དམ་བཅའ་མཛདཔ་མས་པ། ད་ཨ་ནི་འབད་ནི་འདི་གིས་བྱང་ཆུབ་སེམས་དཔའི་གི་ཁས་བླངས་དམ་བཅའ་ཟེར་མི་འདི་རྩ་ལས་ར་འགྱུར་བ་མེད་པ་ཅིག་ཨིན། ང་བཅས་ར་ལཱ་ག་ཅི་ར་འབད་ས་ཅི་རུང་ཏེ་མི་ལུ་ཁྱད་པར་མ་འདྲཝ་ལེ་ཤ་ཡོད་སྨོ། ལ་ལུ་གིས་ཁ་བཟེད་དེ་ལས་ཚུལ་བཞིན་དུ་འབད་ནི་མེད། ལ་ལུ་གིས་ཁ་བཟེད་ཨ་ཙི་ཙི་སྦེ་མཐའ་སྐྱེལ་མ་ཚུགས། ལ་ལུ་གིས་རང་གི་ཁ་བཟེད་ཆི་མི་འདི་ཨིན་ཅི་མིན་ཅི་ར་དེའི་གྲུབ་འབྲས་འདི་མ་ཐོན་བར་དུ་ལུ་དཀའ་ངལ་ག་དེམ་ཅིག་བྱུང་སྟབས་མ་བདེཝ་ག་དེམ་ཅིག་བྱུང་ས་ཅི་རུང་ར་རོགས་རྩ་འགེངས་མཐའ་སྐྱེལ་མི་ཆོག་པ། ཨ་ནི་བཟུམ་འདི་ཨིན། ད་དོན་ངོ་མ་ལུ་ད་རང་གིས་འགོ་བཙུགས་པའི་གི་ལཱ་འདི་མཇུག་བསྡུ་སྟེ་གིས་སྦེ་གྲུབ་འབྲས་ཁར་ལྷོད་ལྷོད་ཀྱི་བར་ན་ཁོ་ལུ་ཏེ་དེ་ལས་ག་དེམ་ཅིག་དཀའ་ཚེགས་བྱུང་རུང་མཐའ་སྐྱེལ་མི་འདི་ཨིན། ཨ་ནི་འབད་ནི་འདི་གིས་ད་ལྟོ་བྱང་ཆུབ་སེམས་དཔའ་ད་དེ་གི་ནང་ཁོངས་ལས་དངུལ་ཆུ་ཐོགས་མེད་བཟང་པོ་གིས་ཏེ་རྒྱལ་སྲས་ལག་ལེན་གྱི་བསྟན་བཅོས་འདི་ཏེ་ཁོང་གིས་ཨིན་ཅི་མིན་ཅི་འགོ་བཙུགས་མཐར་ཕྱིན་སྦེ་ད་ཨ་ནཱ་ད་བསྟན་བཅོས་དེ་གི་ནང་ཁོངས་ནང་ལུ་ད་ཚངམ་སྦེ་ཁོང་གིས་བཤད་ནི་ཨིན་ཟེར་ཁས་བླངས་དམ་བཅའ་མཛདཔ་མས། ད་ཨ་ནི་བྱང་ཆུབ་སེམས་དཔའ་འདི་ཚུ་སེམས་ཅན་གྱི་དོན་ལུ་ཁས་བླངས་དམ་བཅའ་མཛདཔ་མས། ད་ཨ་ནི་འབད་ནི་འདི་གིས་དེ་ལས་ང་བཅས་ར་བྱང་ཆུབ་སེམས་དཔའ་འདི་ཚུ་གི་དཔེ་འདི་བཞག་པ་ཅིན་མི་ཁུར་ཆ་ལྗིད་ཅིག་ཅིག་འབག་ཏེ་ཁུ་ཏོག་ཁར་བཀལ་འབག་སྒལ་ཏོག་ཁར་བཀལ་འབག་མི་ཅིག་གིས་ད་ཨ་ནི་བཀལ་ས་འདི་ཁར་མ་བཀལ་བར་དུ་ལུ་རྩ་ལས་མ་བཞག་པར་རྩ་འགེངས་འབག་དོ་བཟུམ་སྦེ་ཏེ་བྱང་ཆུབ་སེམས་དཔའ་རྣམས་ཀྱིས་སེམས་ཅན་གྱི་དོན་ལུ་དཀའཝ་སྤྱད་དེ་གིས་སྦེ་ཕྱག་ལཱ་མཛད་མི་འདི་ཚུ་ མཐར་མ་ཕྱིན་གྱི་བར་དུ་རྩ་ལས་ར་ཕར་བར་ན་གུ་ལུ་ཡལ་བར་མ་དོར་བར་མཐར་སྐྱེལ་འོང་། ད་ཨ་ནི་འབད་ནི་འདི་གིས་ད་ལྟོ་ད་ནཱ་རྩོམ་པར་དམ་བཅའ་མཛད་མི་འདི་ད་ཨ་ནི་དང་ཅོག་ར་འཐད། ད་དེ་ལས་མགོ་ལ་སེམས་ཅན་ཁུར་ཆེན་ཁུར་བ་ཡི། སེམས་དཔའ་མཆོག་རྣམས་དལ་གྱིས་འགྲོ་མི་མཛེས། ཟེར་གསུངས་འདུག་པ། བྱང་ཆུབ་སེམས་དཔའ་རྣམས་ཀྱི་མགུ་ཏོ་ཁ་གི་ཁུར་ཆ་སྦོམ་ཤོས་དེ་ར་ག་ཅི་སྨོ་ཟེར་བ་ཅིན་གཞན་ལུ་ཕན་བཏགས་ནི་འདི་ཨིན་མས་པ་སྨོ། ད་སེམས་ཅན་གྱི་དོན་དུ་ཕྱག་ལཱ་མཛད་ནི་འདི། ད་ཨ་ནི་དེ་ལས་བདེ་སྡུག་དང་བསྟུན་རང་གིས་འབད་ཚུགས་མ་ཚུགསཔ་དང་བསྟུན་གྲོས་ཀྱིས་ད་རྩ་ལས་མ་མཛད་པར་ཞིན་ན་ཨིན་ཅི་མིན་ཅི་ར་ཏེ་འགོ་བཙུགས་ཏེ་གི་སྦེ་མཐར་སྐྱེལ་འོང་ཟེར་བའི་ལོ་རྒྱུས་ཨིན། ད་ཨ་ནི་འབད་ནི་འདི་གིས་ད་བསྟན་བཅོས་དེ་ཉིད་ཀྱི་ནང་ཁོངས་ནང་ལུ་ད་བྱང་ཆུབ་སེམས་དཔའ་རྣམས་ཀྱི་ད་དེ་ལས་མཛད་པ་ད་དེ་ཚུ་ཆ་ཚང་ཅིག་དེ་ནང་ལུ་བཤད་ནི་ཨིན་ཟེར་གྱི་དོན་ནང་སྦེ་ཏེ་ཁས་བླངས་དམ་བཅའ་ཅིག་མས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་ད་རེས་དུས་ཚོད་མིན་འདུག། ད་ཨ་ནེམ་ཅིག་སྦེ་ཞུ་བཞག་གེ་ཟེར་ཞུ་དོ།